ང་ར་གཡུས་ཁ་འདི་ལྕགས་རི་ཐང་མས་ལགས། ཏེ་ཆུ་འདི་ཚུ་ནང་ལས་ཕར་ང་བཅས་ཆུང་ཀུ་དེ་སྦེ་སྒང་ལས་ཏེ་རྩེད་རིགས་རྐྱབ་ཤིང་ཐོག་ཁ་ལས་ཕར་འཛེག་རྡོ་ཐོག་ཁ་ལས་ཕར་འཛེག་ད་ཨ་ནི་འབདཝ་ད་ལུ་སེམས་ཁར་ཏེ་འོང་མས་ཟེར་ཞུ་ནི་ལགས། ང་ཆུང་ཀུ་སྦེ་སྡོདཔ་ད་གཡུས་ཁ་གི་ཉེ་འདབས་ལུ་ཡོད་པའི་ཚལ་མ་ནང་ངེའི་ཆ་རོགས་ཚུ་གཅིག་ཁར་རྩེདམོ་རྩེ་བའི་ལྕགས་རི་ཐང་མས། ཚལ་མ་ནང་ལས་ཕར་འགྱོ། ཉིམ་གི་དྲོད་འདི་གཟུགས་ཁ་ལུ་རེག། རླུང་མ་འདི་ཚུ་གདོང་གུ་ཕོག་འབདཝ་ད་ལུ་ཞི་བདེ་ར་མ་འདྲཝ་ཅིག་བྱུང་ནི་ཡོད། ད་ལྟོ་ཡང་ཞི་བདེ་དེ་སྦེ་ཐོབ་རུང་བཏུབ་པས་ཟེར་མནོཝ་མས། ཏེ་སྔོན་མ་ང་ར་མིག་ཏོ་ཆུང་ཀུ་སྒང་ལས་ར་མ་མཐོངམ་འདི་མེན་ལགས། སྦོམ་འགྱོ་ཞིནམ་ལས་ཙམ་ཅིག་མ་མཐོངམ་སྦེ་འབད་ནི་འདི་གིས་ཏེ་ད་ལྟོ་མིག་ཏོ་མ་མཐོངམ་ལོ་10་དེ་ཅིག་འགྱོཝ་མས་ལགས། ད་རང་བཞིན་གནས་སྟངས་འདི་ད་ཧེ་མ་ང་ར་གིས་མཐོང་ཐུབ་པའི་གི་ཏེ་ད་ལྟོ་ཡང་སེམས་ཁ་ལུ་ཁྲ་ལམ་ལམ་ར་དྲན་ཏེ་ར་འོངམ་མས་ཟེར་ཞུ་ནི་ལགས། ད་ཆུ་གི་སྐད་གོ་བ་ཅིན་ཆུ་ག་བཟུམ་ཅིག་ཨིན་ན་དེ་ཚུ་ག་ར་ང་ར་གིས་སྔོན་མ་ལས་མཐོང་མཐོངམ་འབད་ནི་འདི་གིས་སེམས་ཁར་ཁྲ་ལམ་ལམ་དྲན་ཚུགས་པས་ལགས། བྱིའུ་ཅུང་འདི་ཚུ་སྐད་རྣ་བ་ལུ་གོ་བའི་སྐབས་སུ་ལུ་དེ་ལས་བྱིའུ་ཅུང་ག་ཅི་འདི་ཨིན་ན་ཏེ་ང་ར་གིས་སྔོན་མ་མཐོང་མཐོང་གི་བྱིའུ་ཅུང་འདི་ཚུ་འབད་བ་ཅིན་ང་ར་གི་ཏེ་སེམས་ཁ་ལུ་འོང་ཚུགས་པས་ཟེར་ཞུ་ནི་ལགས། ཏེ་ང་ར་གིས་མ་མཐོང་མི་སྔོན་མ་ལས་མ་མཐོང་མི་གི་བྱིའུ་ཅུང་འདི་ཚུ་སྐད་རྐྱབ་ག་ཅི་གུ་ཅི་སེམས་ཅན་འདི་ཚུ་སྐད་རྐྱབ་པ་ཅིན་འདི་ག་བཟུམ་ཅིག་ཨིན་ན་ཟེར་ཏེ་ད་བལྟ་དགོ་མནོ་བའི་གི་ཏེ་ས་ལང་སྟེ་འོངམ་མས་ཟེར་ཞུ་ནི་ལགས། ད་ཐིམ་ཕུག་ལུ་སྡོད་པའི་སྐབས་སུ་ལུ་དཀའ་ངལ་འདི་འདུག་ལགས། ད་ཕྱི་ཁར་འགྱོཝ་ད་ལུ་ལགས་དང་པ་ཅིག་འབདཝ་ད་ལུ་ང་བཅས་ར་གི་མིག་ཏོ་མ་མཐོང་མི་སྒང་ལས་ཏེ་འགྱོ་མ་ཚུགས་པའི་དཀའ་ངལ་འདུག་ལགས། འགྱོ་ནི་གི་ལམ་འབད་དེ་འབད་ས་ཅིག་རུང་ད་སྣུམ་འཁོར་འདི་ཚུ་ག་ཏེ་འགྱོ་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ང་བཅས་དབང་པོ་སྐྱོན་ཅན་གྱི་དོན་ལས་ཨིན་ཟེར་བའི་ཅིག་ཏེ་འཆར་གཞི་མ་གནང་ནི་འདི་གིས་ར་ཏེ་ང་བཅས་ལུ་ད་ལྟོ་ཨ་ཙི་ཅིག་དཀའ་ངལ་ཐོན་མི་འདི་དེ་ལས་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་མི་ཚེ་འདི་ད་ཁྱིམ་ནང་ཁོག་ནང་ར་སོངམ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཕྱི་ཁར་འགྱོ་དོ་འགྱོ་གེ་ཟེར་ན་ཏེ་ཆ་རོགས་འདི་ཚུ་གཅིག་ཁར་འཐུང་དགོ་པས། དེ་ལས་ཕམ་སྤུན་ཆ་འདི་ཚུ་འབད་དགོ་པས། ད་ཁོང་ཁོང་ར་གིས་ཏེ་རང་རང་སོ་སོ་གི་ཕྱག་ལཱ་ཡོད་ནི་འདི་གིས་ཏེ་ཁོང་འདི་གཅིག་ཁར་གནམ་མེད་ས་མེད་ཅིག་འབད་མི་ཚུགས་པས་ལགས། ཕྱི་ཁར་འགྱོ་གེ་ཟེར་རུང་ཏེ་ད་འགྱོ་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ཏེ་དཀའ་ངལ་འདི་ཐོནམ་མས་ལགས། ང་དབང་པོ་ཡན་ལག་ལུ་ཐོ་ཕོག་ཞིནམ་ལས་རྐང་ཁྲི་འཁོར་ལོ་ཅན་ལག་ལེན་འཐབ་སྦེ་ལོ་6་ལང་ཅི། མི་ཚེ་འགྱུར་བཅོས་ཡར་སོ་ཡི་ལགས། ག་ཅི་ཟེར་བ་ཅིན་ད་ཧེ་མ་འབད་མི་ད་ལྟོ་འབད་མི་ཚུགས་པས། ད་ཧེ་མ་ལྷོད་ས་ད་ལྟོ་ལྷོད་མི་ཚུགས་པས། ད་མི་ཚེ་ཧེ་མ་དང་ད་ལྟོ་གི་བར་ན་འདི་ད་གནམ་དང་ས་གི་ཁྱད་པར་ཡོད་ཟེར་ཞུ་གེ་ལགས། དབང་པོ་ཡན་ལག་ལུ་ཐོ་ཕོག་མི་ཅིག་འབདཝ་ལས་ཁྲོམ་ཁར་སྡོད་ནི་འདི་གནམ་མེད་ས་མེད་ལཱ་ཁག་འདུག། དེ་ཡང་ག་ཅི་སྦེ་ཟེར་བ་ཅིན་རྐང་ཁྲི་འཁོར་ལོ་ཅན་འདི་ལག་ལེན་འཐབ་པའི་སྐབས་ལུ་རྐང་ཁྲི་འཁོར་ལོ་ཅན་ཐལཝ་སྦེ་ག་ཏེ་ཡང་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་དུས་ཚོད་མང་ཆེ་བ་ཅིག་ང་ར་ཁྱིམ་ནང་ན་ར་ལུསཔ་མས། ད་ཕྱི་ཁར་འགྱོ་ནི་དང་ནེ་ཅར་ནང་འགྱོ་ནི་འདི་ཚུ་མིསི་འབདཝ་མས་ཟེར་ཞུ་གེ་ལགས། ད་རང་སེམས་བདེ་ཏོག་ཏོ་ཅིག་མེད་ཨ་ནི་བཟུམ་སྦེ་འབད་ཐེ་ཐེ་སྡོད་འབདཝ་ད་ལུ་ད་རང་བཞིན་གནས་སྟངས་ནང་འགྱོ་འབདཝ་ད་ལུ་སེམས་ཁར་མི་བདེ་ཏོག་ཏོ་ཨ་ནི་བཟུམ་ཅིག་འོང་ནི་འདུག་པ་ལགས། ཨ་ནི་བཟུམ་སྦེ་འབདཝ་ད་ལུ་ད་ཐིམ་ཕུག་ཁྲོམ་ཁར་སྡོད་འབདཝ་ད་ལུ་པཱརཀསི་འདུག་ནི་འདི་འདུག་སྨོ་ལགས། ཨིན་དེ་འབད་ཟེར་ཅི་རུང་ད་རྐང་ཁྲི་འཁོར་ལོ་ཅན་མ་ཐལ་ཨ་ནི་བཟུམ་སྦེ་འབདཝ་ད་ལུ་ད་རང་འགྱོ་དགོ་རུང་གཞན་ལུ་རེ་དགོ་པས་ལགས། ཨ་ནི་བཟུམ་སྦེ་འབདཝ་ད་ལུ་མིསི་འདི་འབདཝ་མས་ཟེར་ཞུ་ནི་ལགས། The project is called Nature for All, with the aim to make nature parks accessible to all people. So it's like an all-inclusive nature park. I personally believe that it is really important to have natural parks like this, especially in the urban vicinity of Thimphu, where people can go and then relax and connect with nature. I'm very positive that it will make a difference to everyone, and especially to the people living with disability in Thimphu itself, so they can come and then visit the garden and experience nature. ད་ཚུན་ཚོད་ཁྱིམ་ནང་ན་ར་སྡོད། ད་ཧིང་ཚུ་ཁ་ཁ་སྦེ་སྡོད་རུང་ཡང་ཕྱི་ཁར་ཐོན་མ་ཚུགས་པར་སྡོད། ད་ཨ་ནི་བཟུམ་པཱརཀ་ད་ག་ར་ཨེག་སེསི་ཡོདཔ་སྦེ་བཟོ་ཨ་ནི་བཟུམ་སྦེ་འབདཝ་ད་ལུ་ད་ཆ་རོགས་ཡོད་ཨ་ནི་བཟུམ་སྦེ་ཕུལ་འབད་རུང་ཡང་དཀའཝ་མི་ཆེ་བས། ད་ཧེ་མ་འབད་བ་ཅིན་ད་དཀའཝ་སྤྱད་ཕུལ་མི་ཡང་དཀའཝ་སྤྱད་འབད་ས་རང་ཡང་དེ་ཁར་འོང་མི་ཚུགས་པས། ད་ཆ་རོགས་གཅིག་ཁར་ལེགས་ཤོམ་སྦེ་འོང་ཚུགསཔ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་གེ་ལགས། ད་ཨ་ནི་བཟུམ་པཱརཀ་ནང་ལས་ཕར་འོང་ཨ་ནི་བཟུམ་སྦེ་འབདཝ་ད་ལུ་ད་ཆུང་ཀུ་ག་ཨིནམ་སྦེ་ར་སྣང་བ་དེ་སྦེ་ཤརཝ་མས་ཟེར་ཞུ་ནི། ད་ད་རེས་ད་ང་དང་གཅིག་ཁར་ཏེ་ཆ་རོགས་ང་བཅས་ཏེ་བསྡོམས་ཀྱིས་ཧ་ལམ་ཏེ་10་དེ་ཅིག་ཡོད་པས་ལགས། ཧེ་མ་དང་ཕྱདཔ་ད་ལུ་ཏེ་ད་ད་ལྟོ་གི་ནང་ལུ་གནམ་མེད་ས་མེད་ས་དང་གནམ་གྱི་ཁྱད་པར་བཟུམ་སྦེ་ར་ཏེ་ཚོརཝ་མས་ཟེར་ཞུ་ནི་ལགས། ཏེ་ད་ནགས་ཚལ་འདི་ཚུ་ཤིང་འདྲཝ་མ་འདྲཝ་ལེ་ཤ་ཅིག་མ་ལུས་པར་ཏེ་ཁོང་ར་གིས་གསོ་སྐྱོང་འཐབ་སྦེ་བདག་འཛིན་འཐབ་སྦེ་ལེགས་ཤོམ་སྦེ་བཞག་ནུག་ལགས། ཨ་ནི་ནང་འཁོད་ནང་ལས་བལྟ་ནི་གི་གོ་སྐབས་ཏེ་ང་ར་མ་མཐོང་དེ་སྦེ་ཅིག་ར་སླབ་ཀྱི་ནུག་པས། ཏེ་བལྟ་ནི་གི་གོ་སྐབས་ཅིག་ཐོབ་ཅི་ལགས། ད་ཨ་ནི་འབད་ནི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ང་བཅས་འདི་ཚུ་པཱརཀ་ལ་ལུ་ནང་ཕར་འགྱོཝ་ད་འདི་བདེ་ཏོག་ཏོ་མི་འོང་པས་ལགས། ལམ་འདི་ཚུ་འགྱོ་འབདཝ་ད་ཏེ་ནཱ་འདི་ད་རེས་ཧ་ལམ་བདེ་ཏོག་ཏོ་འདུག་ལགས། ད་ནཱ་འོངམ་ད་སེམས་ཧིང་སངས་ས་སྦེ་འོང་མས་ལགས།